ད་དོན་ཚན་དགུ་པ་ནང་འབྱོན་གེ་ལགས། དོན་ཚན་དགུ་པ་ནང་འབད་བ་ཅིན་དབང་འཛིན་གྱི་གྲངས་སུ་ཟེར། ཏེ་དེ་ནང་ལུ་ཨིང་སྐད་ནང་འབད་བ་ཅིན་ཏེ་ཨོ་ཐོ་རི་ཊི་མས། ཏེ་དེ་གི་གྲངས་སུ་ག་དང་ག་ཚུདཔ་ཨིན་ན། ད་དེ་ནི་དོན་ཚན་འདི་ཁག་ཆེ་ཏོག་ཏོ་སྦེ་ར་མཇལ་ཡི། ལགས་ཚོགས་ཆུང་གི་འདི་ནང་ལུ་ཚོགས་སྡེ་གིས་ཕུལ་མི་གི་ཏེ་འཕྲི་སྣོན་འདི་ག་ལུ་ར་བསྒྱུར་བཅོས་མཛད་ནུག། ཚོགས་ཆུང་གི་ལས་བསྒྱུར་བཅོས་མཛད་ནུག་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ར་ད་ཅི་ཚོགས་ཆུང་གི་ཏེ་ཚོགས་སྡེ་གིས་ཕུལ་མི་གི་གྲོས་འདེབས་འདི་གུ་ལུ་བསྐྱར་ཞིབ་མཛད་པའི་སྐབས་ག་དེ་སྦེ་ར་མཛད་ཅི་ག་འགྱུར་བ་ཏེ་འདུག་ཟེར་ཞུ་ནི་སྦེ་ཨིན། སྙན་ཞུ་འདི་ཚོགས་ཁང་ནང་ཕུལ་ད་ལགས། ལགས་བཀའ་དྲིན་ཆེ་ལགས། མ་པ་ད་རེས་གསུང་གྲོས་རནམ་སྦེ་གནང་དགོ་པ་ཅིན་དོན་ཚན་འདི་དགུ་ཨིན་ཟེར་ཞུ་ནི། ད་ལྟོ་ཚུན་ཚོད་ང་བཅས་ར་མི་སྡེ་ལས་ཚོགས་ཚུ་སྒྲིང་སྒྲིང་བཟོ་མ་ཚུགས་པས། དེ་ལས་ང་བཅས་ར་ཁོང་ཕྱག་ལཱ་གནངམ་ད་ལུ་ལེགས་ཤོམ་སྦེ་གནང་མ་ཚུགས། ཏེ་འགན་འཁྲི་ཡང་གནམ་མེད་ས་མེད་མེད། ཏེ་ཁོང་ཕྱག་ལཱ་གནངམ་ད་སྟབས་མ་བདེཝ་ཐོན་མི་ར་ང་བཅས་ཀྱི་ཏེ་ཡིག་ཚང་འདི་ཁོང་གི་དབང་འཛིན་འདི་སྒྲིང་སྒྲིང་མེད་པའི་གི་ལོ་རྒྱུས་ཨིན་མས་ཟེར་ཞུ་ནི། ད་ད་རུང་ཁོང་གི་མི་སྡེ་ལས་ཚོགས་འབད་རུང་ཏེ་གཞན་མི་འབྲེལ་བ་ཡོད་པའི་གི་གཙུག་སྡེ་ཚུ་མཉམ་ང་བཅས་གསུང་གྲོས་གནངམ་ད་ལུ་ཅིག་ཁོང་གིས་ག་ཅི་བཤད་ནི་འདུག་གོ་ཟེར་བ་ཅིན་དང་པ་འབདཝ་ད་ལུ་མི་སྡེ་ལས་ཚོགས་ཀྱི་དབང་འཛིན་འབད་རུང་མི་སྡེ་ལས་ཚོགས་ཚུ་འདི་བདག་འཛིན་འབད་མི་གི་ཏེ་ལྷན་ཁག་ཅིག་ཡང་མེད་ཟེར། ཏེ་ sector ministry or parent ministry ཟེར་སླབ་མས། ཨ་ནི་ཅིག་ཡང་མེད་ཟེར། ག་གིས་བདག་འཛིན་འཐབ་ཨིན་ན་ཧིང་སངས་ས་མེད་པ་ལས་བརྟེན་ཏེ་གིས་སྦེ་དཀའ་ངལ་བྱུང་བྱུངམ་ཨིན་ཟེར་ཨ་ནི་སྦེ་བཤད་ནི་འདུག་ཟེར་ཞུ་ནི། ད་མར་རྒྱལ་ཡོངས་ཚོགས་སྡེ་ལས་འཕྲི་སྣོན་མཛདཔ་ད་ལུ་ཏེ་ད་ལྟོ་འབད་བ་ཅིན་ལམ་ལུགས་ནང་ལུ་ད་ལྟོ་ཁོང་འབད་སྲོལ་འདི་ག་དེ་སྦེ་འདུག་གོ་ཟེར་བ་ཅིན་དབང་འཛིན་གྱི་ཏེ་ཁྲི་འཛིན་འདི་ཏེ་ཁོང་ར་གི་ནང་འཁོད་ནང་ལས་ཏེ་བཙག་འཐུ་འབད་དེ་གིས་སྦེ་བསྐོ་བཞག་འབད་དེ་འདུག་ཟེར་ཞུ་ནི། ད་ཨ་ནི་བསྐོ་བཞག་འབདཝ་ད་ལུ་སྟབས་བདེཝ་མ་བདེཝ་ཨ་ཙི་རེ་ཐོན་ནུག། དེ་འབདཝ་ལས་བརྟེན་ཏེ་གིས་སྦེ་ཁོང་ཕྱག་ལཱ་ལེགས་ཤོམ་སྦེ་གནང་མ་ཚུགས་པས་ཟེར་ཞུ་ནི། ད་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་འབད་བ་ཅིན་ཏེ་ཁྲི་འཛིན་འདི་ཏེ་ནང་སྲིད་ལྷན་ཁག་གི་དྲུང་ཆེན་ཏེ་བསྐོ་དགོ་ཟེར་གྲོས་དོན་འདི་ཨ་ནཱ་ལས་འོང་ཡི་ཟེར་ཞུ་ནི། ད་ཏེ་འདི་དང་འདྲཝ་སྦེ་ཏེ་ཨ་ནཱ་བཀོད་ཚོགས་ཀྱི་འཐུས་མི་དབང་འཛིན་གྱི་འཐུས་མི་གྱངས་ཁ་འབད་བ་ཅིན་བདུན་ཨིན་མས། འདི་ནང་ལུ་ཡང་ཏེ་གཞན་མི་གི་ལྷན་ཁག་འབྲེལ་བ་ཡོད་པའི་གི་ལྷན་ཁག་ཚུ་ལས་ཏེ་འཐུས་མི་དེ་ལས་མི་སྡེ་ལས་ཚོགས་ཀྱི་ནང་ལས་ཡང་ཏེ་ཁོང་འཐུས་མི་སྔོན་མ་འབད་བ་ཅིན་གཉིས་དེ་ཅིག་འདུག་ཟེར་ཞུ་ནི། ཏེ་ཁྲི་འཛིན་འབད་བ་ཅིན་ཏེ་ཁོང་ར་གིས་ཏེ་བཙག་འཐུ་འབད་དེ་གིས་སྦེ་བསྐོ་བཞག་གནང་ནི་གི་འདུག་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཁོང་ཨ་ཙི་རེ་སྟབས་མ་བདེཝ་ཅིག་ཐོན་འབདཝ་ད་ལུ་ཏེ་ཨ་ཙི་ཙི་ཏེ་བསྒྱུར་བཅོས་འབད་དགོ་པས་ཟེར་ཏེ་གྲོས་དོན་འདི་ཁོང་ར་ཁ་ཐུག་ལས་འདུག་ཟེར་ཞུ་ནི། ད་ང་བཅས་ཁ་ཐུག་ལས་འབད་བ་ཅིན་ད་ཁྲི་འཛིན་འདི་ཏེ་ཁོང་ར་གིས་བཙག་འཐུ་འབད་དེ་མེན་པར་ཞིན་ན་ཏེ་ཁྲི་འཛིན་འདི་ནང་སྲིད་ལྷན་ཁག་གི་ནང་སྲིད་བློན་པོ་སྦེ་བཙུགས་ཡི་ཟེར་ཞུ་ནི། ཏེ་བཙུགས་དགོ་མི་ཡང་དང་པ་འབདཝ་ད་ལུ་ཏེ་མི་སྡེ་ལས་ཚོགས་འདི་འབྲེལ་བ་ཡོད་པའི་གི་ལྷན་ཁག་འདི་ནང་སྲིད་ལྷན་ཁག་ཨིན་མས་ཟེར་ཞུ་ནི། འདི་དང་འདྲཝ་སྦེ་ཏེ་མི་སྡེ་ལས་ཚོགས་ཅོག་ར་འཐདཔ་སྦེ་ཕྱག་ལཱ་གནང་མི་ཆེ་སྡེ་ལས་ཚོགས་ཚུ་ཨིན་ཟེར་ཞུ་ནི། ཏེ་ཆེ་སྡེ་ལས་ཚོགས་ཚུ་ཏེ་ཆེ་སྡེ་ལས་ཚོགས་ཀྱི་ཁྲི་འཛིན་ཡང་ཏེ་ནང་སྲིད་བློན་པོ་ཨིན་མས་ཟེར་ཞུ་ནི། ཏེ་ང་བཅས་བཅའ་ཁྲིམས་གཉིས་ཆ་ར་ཏེ་ཆེ་སྡེ་ལས་ཚོགས་དང་མི་སྡེ་ལས་ཚོགས་ཀྱི་བཅའ་ཁྲིམས་གཉིས་ཆ་ར་ང་བཅས་ཀྱིས་མཇལ་བལྟ་བ་ཅིན་ཏེ་ཧ་ལམ་བརྒྱ་ཆ་ལས་འབད་བ་ཅིན་65 དང་70་འདི་ཧ་ལམ་ནང་འཁོད་ནང་འདི་ཅོག་ར་འཐདཔ་སྦེ་ཟེར་ཞུ་ནི། ད་ཧ་ལམ་འགན་ཁུར་ཡང་ཅོག་ར་འཐདཔ་སྦེ། དེ་འབདཝ་ད་ལུ་མི་སྡེ་ལས་ཚོགས་ནང་ཚུད་མི་ཚུ་འདི་ཆེ་སྡེ་ལས་ཚོགས་ནང་མི་ཚུད་པས། ཆེ་སྡེ་ལས་ཚོགས་ནང་ཚུད་མི་འདི་མི་སྡེ་ལས་ཚོགས་ནང་ལུ་མི་ཚུད་པས་ཟེར་ཞུ་ནི། ཏེ་ཕྱོགས་མཚུངས་སྦེ་མཉམ་འབྲེལ་གྱི་ཐོག་ལས་ལེགས་ཤོམ་སྦེ་ཕྱག་ལཱ་གནང་བཅུག་ནི་གི་དོན་ལས་ཏེ་ནང་སྲིད་བློན་པོ་འདི་ཏེ་མི་སྡེ་ལས་ཚོགས་ཀྱི་དབང་འཛིན་གྱི་ཁྲི་འཛིན་སྦེ་ཏེ་བསྐོ་བཞག་འབད་ཚུགས་པ་ཅིན་ཏེ་ག་ར་ལེགས་ཤོམ་སྦེ་འགྱོ་ནི་མས་ཟེར་ང་བཅས་ཁ་ཐུག་ལས་ཤེས་རྟོགས་ཨ་ནེ་སྦེ་བྱུང་སྟེ་གིས་སྦེ་གྲོས་འབུལ་ནང་ལུ་ཕུལ་དོ་ཟེར་ཞུ་ནི། ད་ཅི་ཞུ་དགོ་མི་འདི་ད་འཐུས་མི་ད་ནཱ་མི་སྡེ་ལས་ཚོགས་དབང་འཛིན་གྱི་འཐུས་མི་བདུན་གྱི་ནང་ལས་ཏེ་འཐུས་མི་གསུམ་འདི་མར་རྒྱལ་ཡོངས་ཚོགས་སྡེ་ལས་འབད་བ་ཅིན་འཐུས་མི་གཉིས་རྐྱངམ་ཅིག་ཏེ་མི་སྡེ་ལས་ཚོགས་ལས་ཨིན་མས་ཟེར་ཞུ་ནི། ཏེ་ང་བཅས་ཀྱིས་འབད་བ་ཅིན་ཁོང་གི་འཐུས་མི་འདི་ཏེ་གསུམ་བཙུགས་དགོཔ་སྦེ་ང་བཅས་ཀྱིས་ཨ་ནེ་སྦེ་བཙུགས་ཡི་ཟེར་ཞུ་ནི། ད་འདི་བཙུགས་དགོ་མི་ཡང་ཏེ་ད་ལྟོ་ཚད་འཛིན་རེ་གུ་ལེཊ་འབད་ནི་གི་འདི་ ད་ང་བཅས་གཞུང་གི་ཁ་ཐུག་ལས་རྐྱངམ་ཅིག་རེ་གུ་ལེཊ་འབད་དགོ་པས་ཚད་འཛིན་འབད་དགོ་པས་ཟེར་མེན་པར་ཞིན་ན་རོགས་མི་སྡེ་ལས་ཚོགས་ཀྱི་མི་ཚུ་གིས་ཡང་ཏེ་མི་སྡེ་ལས་ཚོགས་ཚུ་འདི་ལེགས་ཤོམ་སྦེ་ཚད་འཛིན་འབད་དགོཔ་འདུག་ཟེར་གྲོས་འཆར་འདི་ཏེ་བསམ་འཆར་འདི་ཁོང་ནང་ལས་ར་འོང་ནི་འདུག་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ཏེ་ནང་སྲིད་བློན་པོ་འདི་ཏེ་བཀོད་ཚོགས་དབང་འཛིན་གྱི་ཏེ་ཁྲི་འཛིན་སྦེ་འབད་བ་ཅིན་སྟབས་མ་བདེཝ་ག་ནི་ཡང་མིན་འདུག་ཟེར་ཏེ་ང་བཅས་ཀྱིས་ཨ་ནི་སྦེ་ནཱ་ལུ་བཙུགས་ཡི་ཟེར་ཞུ་ནི། ད་འཐུས་མི་གིས་ལྷོདཔ་ད་ལུ་ཏེ་ང་བཅས་ཁ་ཐུག་ལས་ཏེ་ཨམ་སྲུ་དང་ཨ་ལོ་ལྷན་ཚོགས་ཀྱི་འཐུས་མི་གཅིག་དེ་ལས་ང་བཅས་ར་འབྲེལ་བ་ཡོད་པའི་གི་ལྷན་ཁག་ཕྱི་འབྲེལ་ལྷན་ཁག་ཨིན་མས། ཏེ་ཕྱི་འབྲེལ་ལྷན་ཁག་འདི་ག་ཅི་སྦེ་འབྲེལ་བ་ཡོད་སྨོ་ཟེར་བ་ཅིན་ལྟ་མ་ང་བཅས་གསུང་གྲོས་གནངམ་ད་ལུ་ཏེ་འོང་ཏེ་སྤྱིར་ཕྱི་འབྲེལ་གྱི་ཏེ་ཕོ་རེན་CSO སླབ་མི་རྒྱལ་སྤྱི་གི་ཏེ་མི་སྡེ་ལས་ཚོགས་ཚུ་ནང་ལུ་ཐོ་བཀོད་འབདཝ་ད་ལུ་ཕྱི་འབྲེལ་ལྷན་ཁག་གི་ཏེ་འགན་འཁྲི་དང་དེ་ལས་ང་བཅས་ར་ཁོང་གིས་ཁོང་ལུ་གྲོས་བསྟུན་འབད་དགོཔ་གི་ཏེ་ལེ་ཤ་ཡོད་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཁ་ཐུག་ལས་ཏེ་ཨ་ལོ་དང་ཨམ་སྲུ་ལྷན་ཚོགས་ཀྱི་ཏེ་ཁོང་ཡང་འཐུས་མི་སྦེ་དེ་ལས་ང་བཅས་ཕྱི་འབྲེལ་ལྷན་ཁག་ཡང་འཐུས་མི་སྦེ་ཕར་བཙུགས་ཡི་ཟེར་ཞུ་ནི། ད་ལྟ་མ་དྲི་བ་རེ་ང་བཅས་ལུ་ཐོན་འོང་ལགས། ཏེ་གཞན་མི་བཀའ་ཁྲིམས་ལས་ཁུངས་མེན་པར་ཏེ་ཨམ་སྲུ་ལས་ཚོགས་ཨམ་སྲུ་དང་ཨ་ལོ་ལྷན་ཚོགས་ཀྱི་ཏེ་ག་ཅི་སྦེ་ནཱ་ལུ་བཙུགས་ཡི་ཟེར། འདི་ང་བཅས་ཀྱིས་ཏེ་ཁོང་ར་ཁ་ཐུག་ལས་ཡིག་ཐོག་ནང་ཡང་ང་བཅས་ལུ་འོང་ཡི། དེ་མ་ཚད་ང་བཅས་ཀྱིས་གྲོས་བསྟུན་ཡང་འབད་ཡི་ཟེར་ཞུ་ནི། ཏེ་ད་ལྟོ་ང་བཅས་སྤྱིར་བཏང་འབད་བ་ཅིན་མི་སྡེ་ལས་ཚོགས་ཕྱག་ལཱ་གནངམ་ད་ལུ་མི་སྡེ་ལས་ཚོགས་ཚུ་མང་རབས་ཅིག་ཨམ་སྲུ་དང་ཨ་ལོ་གི་ཏེ་ཞབས་ཏོག་ལུ་འབྲེལ་བ་ཡོད་ཟེར། ཏེ་ཁོང་བཙུགས་པ་ཅིན་ཏེ་ཕྱག་ལཱ་གནང་ནི་གི་སྟབས་བདེ་ནི་མས་ཟེར་ཨ་ནི་སྦེ་ཏེ་ང་བཅས་ལུ་ཏེ་ཨ་ནི་སྦེ་གསུངས་ཏེ་ཁོང་གིས་ཏེ་དེ་འབདཝ་ད་ལུ་ཁོང་གིས་གསུངས་ཡི་ཟེར་ང་བཅས་ཀྱིས་བཙུགས་བཙུགསཔ་མེན། ང་བཅས་ཀྱིས་ཞིབ་འཚོལ་ལེགས་ཤོམ་སྦེ་ར་འབད་ཡི་ཟེར་ཞུ་ནི། ཏེ་ཁོང་ལུ་འོས་འབབ་ཅིག་འདུག་ཟེར་ང་བཅས་ཀྱིས་བཙུགས་བཙུགསཔ་ཨིན། དེ་འབདཝ་ད་ལུ་ཐག་བཅད་ནི་འདི་ཏེ་ཐག་བཅད་ནི་གི་དོན་ལས་གསུང་གྲོས་གནང་སྦེ་ཐག་བཅད་ནི་གི་དོན་ལས་ཏེ་ཚོགས་ཁང་ལུ་ང་བཅས་ཀྱི་ཁ་ཐུག་ལས་ཏེ་གྲོས་འདེབས་ཨ་ནི་སྦེ་ཕུལ་དོ་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་སོ། ད་ཅི་ཁྲི་འཛིན་གྱི་ཧོངས་ལས་ཏེ་ནཱ་ཞུ་བའི་སྐབས་དོན་ཚན་རྩ་ཆེ་ཏོག་ཏོ་ཅིག་དོན་ཚན་དགུ་པ་འདི་གུ་ཨིན་ཟེར། ཏེ་སྐུ་ཚོགས་ཀྱི་ཏེ་འཐུས་མི་ཚུ་ར་ཧིང་སངས་ས་བཟོ་ད་པ་ཅིན་ཏེ་ཕན་པ་ཅིག་སྦོམ་སྦེ་ར་འོང་ནི་མས་ཟེར་བའི་གི་ཏེ་བསྐྱར་ཞིབ་སྐབས་ཏེ་སྙན་ཞུ་འདི་ནཱ་བུ་ལུ་ཕུལ་ཏེ་ཞུ་ནི་སྦེ་ཨིན་ལགས། དེ་ལྟར་དུ་སྦེ་ཏེ་འཐུས་མི་ག་དང་ག་བཙུགས་དགོཔ་ཨིན་ཟེར་ག་ར་ཧིང་སངས་ས་སྦེ་ཕུལ་ཏེ།